ཏེ་ཁྲུས་འབབ་འདི་ཏེ་ང་བཅས་ར་དེ་སྦེ་བྱུང་མི་འདི་ཏེ་འཇིག་རྟེན་ནང་ལུ་སྐར་མ་རི་ཁྱི་ཟེར་མི་འདི་ཏེ་ཤར་ཡི་གི་དུས་ཏེ་སྐར་མ་རི་ཁྱི་འདི་ཉིནམ་བདུན་གྱི་རིང་ལུ་ཏེ་ད་མ་པ་སྐརམ་འདི་ཏེ་ནམ་མཁའ་ལུ་ཤར་ཏེ་ར་སྡོད་འོང་། ཨིན་རུང་ཏེ་བཤད་ཐངས་ཅིག་ལས་འབད་བ་ཅིན་ཕྱི་གི་མཐའ་ཡས་རྒྱ་མཚོ་ཆེན་པོའི་ནང་ལུ་ཏེ་ང་བཅས་ར་གི་ལྷ་ཀླུ་གནོད་སྦྱིན་མི་མ་ཡིན་འདི་ཚུ་གིས་ཏེ་བཞེངས་པའི་གི་རིན་པོ་ཆེ་སྣ་ལྔ་ལས་གྲུབ་པའི་རང་བཞིན་ཅན་གྱི་སངས་རྒྱས་རྣམ་པར་སྣང་མཛད་ཀྱི་ཏེ་སྐུ་གཟུགས་ཕྱེད་ཀ་མར་མཐའ་ཡས་རྒྱ་མཚོ་ཆེན་པོ་གི་ནང་ལུ་ཏེ་རྒྱ་མཚོ་ནང་ཡོད་པའི་གི་ཏེ་ད་སེམས་ཅན་འདི་ཚུ་གི་འགྲོ་དོན་མཛད། ཕྱེད་ཀ་ཅིག་ཡར་རྒྱ་མཚོ་གི་ཁ་ལུ་འཕགས་ཏེ་གི་སྦེ་དེ་ལས་ར་ཏེ་སྐམ་ལུ་གནས་པའི་གི་སེམས་ཅན་བར་སྣང་ལུ་གནས་པའི་སེམས་ཅན་འདི་ཚུ་གི་འགྲོ་དོན་མཛད་དེ་ཡོད་པས་ཟེར་མི་གཏམ་རྒྱུད་ཅིག་འདུག་ལགས། ད་ཨ་ནི་དང་སྦྱར་ཏེ་འབདཝ་ད་ལུ་ད་ཨ་ནི་ཏེ་སངས་རྒྱས་རྣམ་པར་སྣང་མཛད་ཀྱི་དབུ་གི་གཙུག་ཏོར་འདི་ཏེ་ནོར་བུ་བཻ་ཌཱུརྱ་ཟེར་ན་ལ་ལུ་གིས་ཆུ་ཤེལ་ཟེར་སླབ་མས། ལ་ལུ་གིས་ནོར་བུ་བཻ་ཌཱུརྱ་ཟེར་སླབ་ཨིན་པས། ད་ཨ་ནི་དབུ་གི་གཙུག་ཏོར་འདི་ཏེ་ཡོདཔ་ད་ལུ་ད་ཨ་ནི་སྐརམ་རི་ཁྱི་འདི་ཤར་ཏེ་གི་སྦེ་ཨ་ནི་སྦེ་ལོག་ཅིག་སྐོར་ར་རྐྱབ་སྟེ་འགྱོ་དོ་མས་པ། ཏེ་འགྱོཝ་ད་ལུ་ཨ་ནི་ཏེ་ད་རེས་ཀྱི་ཨ་ནི་ཁྲུས་འབབ་པའི་གི་དུས་ཚོད་འདི་དང་འཁྲིལ་ཏེ་ཁྲུས་ཟེར་སླབ་དགོ་མི་འདི་ར་ད་ཨ་ནི་སྐརམ་རི་ཁྱི་འདི་ཨ་ནི་སངས་རྒྱས་རྣམ་པར་སྣང་མཛད་ཀྱི་དབུ་གི་གཙུག་ཏོར་གྱི་སྐོར་ར་རྐྱབ་སྟེ་གི་ཨ་ནི་གི་ཐད་དུ་ལུ་ཤར་ཡི་གི་དུས་ཚོད་ཕོགཔ་ཨིན་ཟེར་ཉིནམ་བདུན། ད་ཨ་ནི་ཕོགཔ་ད་ལུ་ཏེ་སྐརམ་རི་ཁྱི་འདི་ཁོ་སྨན་དཀར་ཟེར་སླབ་ཨིན་མས། ཁོ་གནམ་འཇིག་རྟེན་ནང་ལུ་ནད་རིགས་སེལ་བར་བྱེད་པའི་གི་ནུས་པ་ཡོད་པས་ཟེར་མས། དེ་དང་གཅིག་ཁར་ལུ་སངས་རྒྱས་རྣམ་པར་སྣང་མཛད་ཀྱི་དབུ་གི་གཙུག་ཏོར་གྱི་ཏེ་ནོར་བུ་བཻ་ཌཱུརྱ་འདི་ནད་སེལ་ཡི་གི་ནུས་པ་ཡོདཔ་ད་ལུ་ཨ་ནི་གཉིས་ཏེ་ད་སྐརམ་རི་ཁྱི་གི་འོད་འདི་སངས་རྒྱས་ཀྱི་དབུ་གི་གཙུག་ཏོར་གུ་ཕོག། སངས་རྒྱས་ཀྱི་དབུ་གི་གཙུག་ཏོར་གྱི་འོད་འདི་གཙུག་ཏོར་གྱི་ནོར་བུ་གི་འོད་འདི་ཏེ་སྐརམ་རི་ཁྱི་གི་ཕོགཔ་ད་ཨ་ནི་གཉིས་ཀྱི་སླ་བསྲེ་གི་ནུས་པ་ལུ་བརྟེན་ཏེ་ཏེ་ང་བཅས་ར་གི་འཇིག་རྟེན་གྱི་ཁམས་ནང་ལུ་ཆུ་ཀླུང་ཆུ་ཕྲན་མཐའ་ཡས་རྒྱ་མཚོ་ཆ་མཉམ་ནང་ལུ་ཨ་ནི་འོད་འདི་གིས་ཁྱབ་ད་ལུ་ད་ཨ་ནི་ཉིནམ་བདུན་གྱི་རིང་ལུ་ད་ཨ་ནི་གི་ཏེ་ཆུ་འདི་གིས་ཏེ་ང་བཅས་ཀྱི་རྒྱུད་ལུ་ཡོད་པའི་གི་ནད་རིགས་404་ཐམས་ཅད་སེལ་བར་བྱེད་པའི་གི་ནུས་པ་དང་ལྡན་པ་སྦེ་འགྱོཝ་ཨིན་ཟེར། ཨ་ནི་ལུ་བརྟེན་ཏེ་གིས་ང་བཅས་ར་ཁྲུས་འབབ་ཟེར་སླབ་མ་གཏོགས་ཅིག་པོ་ཏེ་དེ་ལུ་ཁྲུས་དཀར་ཟེར་སླབ་ཨིན་པས། ཏེ་ད་ནམ་མཁའ་ལས་མར་ཨིན་ཅི་མིན་ཅི་ཆརཔ་རྐྱབ་དགོ་པའི་ལོ་རྒྱུས་སྦེ་མེན་པར་ཞིནམ་ད་ཨ་ནི་སྐརམ་རི་ཁྱི་དང་སངས་རྒྱས་རྣམ་པར་སྣང་མཛད་ཀྱི་དབུ་གི་གཙུག་ཏོར་གྱི་འོད་འདི་ཁ་འཐབ་སྟེ་གིས་ཨ་ནི་འོད་འདི་གིས་ང་བཅས་ར་གི་འཛམ་བུ་གླིང་ནང་ཡོད་པའི་གི་ཆུ་ཀླུང་ཆུ་ཕྲན་ལྟེང་ཀ་ཏེ་མཚོ་མཚོ་མིག་ཏེ་ཆ་མཉམ་ལུ་ཏེ་ཁྱབ་སྟེ་ཆུ་དེ་དག་ཐམས་ཅད་ཅིག་པོ་ཏེ་བདུད་རྩི་གི་རང་བཞིན་སྨན་གྱི་ནུས་པ་ཅན་ནད་རིགས་404་སེལ་ཡི་གི་ནུས་པ་ཡོད་པའི་འདི་ཨ་ནི་ཁྲུས་འབབ་པའི་གི་ཉིནམ་ཁོ་ར་ནཱ་རྩིས་འདི་ཚུ་གི་རི་མོ་ཕབ་སྟེ་གིས་སྦེ་ད་ཨ་ནེམ་ཅིག་ཁར་ལུ་ཁྲུས་དཀར་འདི་ཏེ་ང་བཅས་ར་སངས་རྒྱས་རྣམ་པར་སྣང་མཛད་ཀྱི་དབུ་གི་གཙུག་ཏོར་གྱི་ཐད་ལུ་ཤརཝ་ཨིན་པས་ཟེར། ད་ལོ་གཅིག་ནང་ལུ་ཞག་བདུན་འབད་མི་ཅིག་ཁོ་ཨ་ནི་སྐོར་ར་རྐྱབ་སྟེ་ཤར་སྡོད་དོ་མས། ད་ཨ་ནི་གི་དུས་ཚོད་དང་འཁྲིལ་ཏེ་ཏེ་འཇིག་རྟེན་ནང་ཁྲུས་འབབ་པའི་གི་ཉིནམ་ཟེར་རྩིཝ་ད་ལུ་ཨ་ནི་གི་སྐབས་འདི་ལུ་ཏེ་ང་བཅས་ར་ཆུ་འདི་ཚུ་ག་ཅི་ར་འབད་རུང་ཅོག་ར་འཐད་ཟེར་མས་པ། སྨན་ཆུ་ཨིན་རུང་ཚྭ་ཆུ་ཨིན་རུང་རྫིང་གི་ཆུ་ཨིན་རུང་གཙང་ཆུ་ཨིན་རུང་ཆུ་ག་ཅི་གིས་ར་ད་ཨ་ནི་ང་བཅས་ཀྱི་གཟུགས་འདི་འཁྱུ་འབད་བ་ཅིན་ཏེ་ནད་རིགས་404་དེ་དག་ཐམས་ཅད་སེལ་ཚུགས་པའི་གི་ནུས་པ་ཡོད་པས་ཟེར་མི་ཅིག་ཏེ་ཡོངས་གྲགས་ཀྱི་ཨ་ནི་སྦེ་དར་ཏེ་གིས་སྦེ་ཏེ་ང་བཅས་ར་ཁྲུས་འབབ་ཟེར། ཏེ་ད་ཁྲུས་འབབ་ཟེརཝ་ད་མི་གིས་ཨིན་ཅི་མིན་ཅི་ཏེ་ད་ནམ་མཁའ་ལས་མར་ཆརཔ་ཅིག་བབས་ཡོད་དོ་བཟུམ་སྦེ་མནོ་བསམ་བཏང་ནི་འདུག། ཏེ་དེ་སྦེ་མེན་པས། ཏེ་ད་དཔེ་ཆ་འདི་ཚུ་ནང་ལུ་ཁུངས་གནམ་མེད་ས་མེད་རྒྱས་ཤིང་རྒྱས་པ་སྦེ་འདི་ང་གིས་མ་མཇལ། ད་ཨ་ཙི་རེ་ཏེ་ཡོད་མི་འདི་ཚུ་ནང་ལུ་ད་ཨ་ནི་སྦེ་གི་བཤད་དེ་གིས་སྦེ་ཏེ་གནས་ཚུལ་འདི་ཏེ་ཚུར་མདོར་བསྡུ་བ་ཅིན་ཨ་ནེམ་ཅིག་ཨིན་པས། ཏེ་རྒྱས་ཤིང་རྒྱས་པ་འདི་ཏེ་ང་ར་གིས་མི་ཤེས་ཟེར་ཞུ་དོ་ལགས།